བློན་ཆེན་གཙུག་ལག་སློབ་དཔོན་ཏེ་ད་ནཱ་གི་དཔོན་ཁག་ཏེ་ག་ར་ནཱ་གཅིག་ཁར་འཛོམས་སོང་འདི་གིས་རྟེན་འབྲེལ་ལེགས་ཅི་ལགས། ད་ད་ཅི་དྲོ་པ་ང་ནཱ་མ་འོངམ་ཅིག་གི་ཧེ་མ་ལུ་མནོ་བསམ་ཅིག་བཏང་སྦེ་བལྟཝ་ད་དེ་སྔ་གི་ལོ་རྒྱུས་རེ་དཔྱད་རེ་བཏངམ་མས་ལགས། ཏེ་དེ་སྔ་ང་བཅས་བོད་རྒྱལ་པོའི་སྐབས་ལུ་ག་ཅི་གོ་ཡི་ཟེར་བ་ཅིན་ཏེ་ཁ་རྒྱུད་ཀྱི་ཐོག་ལས་སྦེ་ཏེ་ནཱ་འབྲུག་ལུང་པ་ལུ་འགོ་དང་པ་དང་པ་དེ་སྔ་སྨན་ཁང་གཞི་བཙུགས་གནངམ་ད་ལུ་ཏེ་རྒྱལཔོ་ཞིང་འབེབས་འཇིགས་མེད་རྡོ་རྗེ་དབང་ཕྱུག་མཆོག་ཏེ་སྐུ་ཉ་ཆ་སྦེ་ར་གནམ་མེད་ས་མེད་ཐུགས་དགྱེས་སངས་ལངས་ཏེ་སྦེ་ར་ཏེ་མར་སྨན་ཁང་གི་གཞི་འགྱམ་ཚུ་བཙུགས། ཏེ་ལཱ་འབདཝ་ད་ལུ་ཏེ་རྒྱལཔོ་ཞིང་འབེབས་སྐུ་ངོ་བོ་སྦེ་ར་མར་བྱོན་ཏེ་སྦེ་ལག་རྒྱབ་སྦེ་འགན་བསྣམས་ཏེ་སྦེ་ཕྱག་ལཱ་མཛད་ཅི་ཟེར། ཏེ་རྒྱལ་བ་གོངམ་ཚུ་གིས་ད་རེས་ནངས་པ་འབྲུག་ལུང་པ་གི་གསོ་བའི་གནས་སྟངས་འདི་ལུ་གཟིགས་པ་ཅིན་གནམ་མེད་ས་མེད་ཐུགས་ངལ་རངས་ཏེ་སྦེ་བཞུགས་བཞུགསཔ་འོང་ལགས། ཏེ་ད་དཔལ་ལྡན་འབྲུག་པའི་རྒྱལ་ཁབ་ཟེརཝ་ད་ལུ་ཏེ་རྒྱལ་ཁབ་ནང་ད་ལྟོ་ཚུན་ཚོད་ཀྱི་བར་ན་མི་རབས་ལས་མི་རབས་དུས་རབས་ལས་དུས་རབས་ག་ར་གིས་འགན་བསྣམས་ཏེ་སྦེ་ཕྱག་ལཱ་མཛད་པའི་སྐབས་ལུ་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་སྔར་བ་ལྷག་སྒྲིང་སྒྲིང་བཟོ་ནི། ཞི་བདེ་དང་སྤྱི་མཐུན་གཙོ་བོ་བཏོན་ཏེ་སྦེ་མི་སེར་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་འཆམ་ཏོག་ཏོ་སྦེ་བཞག་ནི་དང་གཅིག་ཁར་འདྲ་མཉམ་མི་སྡེའི་དཔལ་འབྱོར་གོང་འཕེལ་གཙོ་བོ་བཏོན། མི་སེར་ཡར་རྒྱས་དང་ག་ར་སྒྲིང་སྒྲིང་ངལ་རངས་ཏོག་ཏོ་རང་གི་གཡུས་ཁ་ལུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ཚུགསཔ་བཟོ་ནི་གི་ཕྱག་ལཱ་ཚུ་མཛད་གནང་ཡི་ཟེར། ཏེ་མཛད་པའི་སྐབས་ལུ་ཏེ་ང་ར་གིས་མཇལཝ་ད་འདི་ཕྱག་ལཱ་ནང་ལས་ཁག་ཆེ་ཤོས་ཆེ་ཤོས་འདི་ར་ཤེས་རིག་ཡོན་ཏན་དང་གསོ་བ་གི་ཞབས་ཏོག་གི་ཕྱག་ལཱ་འདི་གཙོ་བོ་བཏོན་གནང་ནུག་ལགས། ཏེ་ད་རིས་ང་ར་ནཱ་བལྟ་སྦེ་འབདཝ་ད་ལུ་གཅིག་ཁ་ཐུག་ལས་ཤེས་རིག་གཅིག་ཁ་ཐུག་ལས་གསོ་བ་འདི་གཉིས་ལགཔ་མཐུདཔ་ད་ཏེ་གསོ་རིག་གཙུག་ལག་སློབ་སྡེ་ཟེར། ད་དུས་ཡུན་ཐུང་ཀུ་ནང་ར་ད་ག་ར་ཕྱག་ལཱ་ཚུ་ལེགས་ཤོམ་སྦེ་འགྱོ་གྲུབ་འབྲས་ངལ་རངས་ཏོག་ཏོ་སྦེ་ཐོན། ཏེ་ད་རིས་འབད་སྒང་ལས་ཏེ་ངེའི་གདོང་ཁར་རྐྱབ་སྟེ་སྦེ་ཁྱེད་ཏེ་སློབ་སྦྱོང་མཐར་འཁྱོལ་ཏེ་སྦེ་452འདུག་ལགས། ཏེ་གོ་སྐབས་བཟུང་སྟེ་སྦེ་ཏེ་ཁྱེད་ག་ར་ལུ་ཏེ་དཔེ་ཆ་ཚུ་ལེགས་ཤོམ་སྦེ་བལྟ། ལཱ་གི་གྲུབ་འབྲས་ཐོནམ་ལས་བརྟེན་ཏེ་བཀྲ་ཤིས་བདེ་ལེགས་དང་གཅིག་ཁར་ཏེ་ནཱ་ང་བཅས་ར་གཅིག་ཁར་ཏེ་གྲལ་ཁར་སྡོད་མི་ཏེ་ནཱ་གི་སློབ་དཔོན་དྲུང་འཚོ་གསོ་བའི་ལྷན་ཁག་གི་ཏེ་ཕྱག་ཞུ་མི་ཚུ་ཏེ་ག་ར་ལུ་ཏེ་ལཱ་རྩ་འགེངས་འབད་ནི་འདི་གིས་ཏེ་ངལ་རངས་དང་བཀའ་དྲིན་དགའ་ཚོར་ཡོད་ལགས། ཏེ་ད་དོ་རུང་ད་རིས་གོ་སྐབས་བཟངམ་ཅིག་ཐོབ་ད་ལུ་ཏེ་གོ་སྐབས་བཟུང་སྟེ་སྦེ་ང་ར་གི་ཚོར་སྣང་ག་ཅི་བྱུངམ་མས་ག། ད་གསོ་བ་གི་ཕྱག་ལཱ་གི་མནོ་བསམ་བཏངམ་ད་ལུ་ང་ར་སེམས་ཁར་ག་ཅི་བབ་མས་ག། ཨ་ནི་སྐོར་ལས་མདོར་བསྡུས་ཅིག་སྦེ་སླབ་གེ་ལགས། སྤུས་ཚད་ཟེར་ཀོ་ལི་ཊི་ཨ་ནི་སེམས་ཁར་བབ་མས་ལགས། ཏེ་ལཱ་འདི་འགོ་བཙུགསཔ་འདི་འཇམ་ལགས། འཕྲོ་མཐུད་དེ་སྦེ་འབད་ཞིནམ་ད་ཧ་ལམ་ཅིག་སྦེ་བཞག་ནི་འབད་བ་ཅིན་ཏེ་ཐེབས་ར་འཇམ་མས་ལགས། ཏེ་དེ་འབདཝ་ད་ད་རིས་བ་དྲག་སྦེ་ཏེ་ནངས་པ་མཛད་དགོ་པ་ཅིན་དུས་ཅི་བ་སང་ཕོད་ལེགས་དགོ་པ་ཅིན་ཏེ་འགན་ཁག་འདི་གནམ་མེད་ས་མེད་སྦོམ་ཨིན་པས་ལགས། ད་གསོ་བ་གི་ཞབས་ཏོག་འདི་ག་ནི་བ་ཁག་ཆེ་བའི་གི་འགན་ཁག་ཅིག་འབདཝ་ལས་བརྟེན་ད་ལས་ཕར་འགོ་བཟུང་སྟེ་ང་བཅས་ཀྱིས་ཕྱག་ལཱ་མཛད་པའི་སྐབས་ལུ་སྤུས་ཚད་འདི་གཙོ་བོ་བཏོན་དགོཔ་འདུག་ཟེར། ཨ་ནི་སེམས་ཁར་བབ་མས་ལགས། ཏེ་གཅིག་འདི་སཱས་ཊེ་ན་བི་ལི་ཊི་ཟེར། ད་ང་རའི་རྫོང་ཁག་20་རྒེད་འོག་205་གཡུས་སྒོ་ཐམ་ཐད་ཁ་ལས་ཕར་མི་སེར་མང་ཡང་འགྲུབ་ལུ་ཏེ་གསོ་བ་གི་ཞབས་ཏོག་ཕུལ་དགོ་པས་ལགས། ཏེ་དེ་ཕྱག་ལཱ་སྦོམ་མས་ལགས། ཕྱག་ལཱ་དང་བསྟུན་བསྟུན་གྱི་འཆར་དངུལ་ལས་སྦོམ་སྦེ་ར་བཏང་དགོ་པས་ལགས། ཏེ་ད་ལོ་གཅིག་དང་གཉིས་འདི་ཏེ་སྟབས་མ་བདེཝ་མི་འོང་ལགས། ཕྱག་ལཱ་ཚུ་མཛད་གནང་ཚུགས་ལགས། ཏེ་ཨིན་རུང་ར་མ་འོངས་པ་གི་སྐབས་ལུ་ལོག་ཤུལ་མ་ང་བཅས་ར་མི་སེར་ལུ་གསོ་བ་གི་ཞབས་ཏོག་འདི་སྟོང་པ་སྦེ་ག་དེ་སྦེ་ཕུལ་ཚུགས་ག་ཟེར་ཚ་གྱང་ལངམ་མས་ལགས། རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་ག་ར་ལེགས་ཤོམ་སྦེ་འགྱོ། འཚོ་བའི་གནས་སྟངས་འདི་མ་བཏུབ་བཏུབ་སྦེ་བདག་འཛིན་འཐབ། མི་སེར་ག་ར་སྒྲིང་སྒྲིང་ལེགས་ཤོམ་ངལ་རངས་ཏོག་ཏོ་སྦེ་བཟོ་དགོ་པ་ཅིན་ཏེ་དང་པ་ར་མི་སེར་གྱི་ཤེས་འདི་ལེགས་ཤོམ་དགོ་ལགས། གཉིས་པ་འདི་མི་སེར་གྱི་ན་ཚ་འདི་ག་དེ་དྲག་དྲག་ཉུང་ཉུང་སྦེ་བཟོ་ནི་འདི་གནམ་མེད་ས་མེད་གལ་ཆེ་ལགས། ཏེ་ད་ང་བཅས་ར་འབྲུག་ནང་འཁོད་ནང་ལུ་ཡང་ད་གསོ་བའི་གི་ཞབས་ཏོག་འདི་ ཡུན་རིངམོ་སྦེ་བརྟན་ཏོག་ཏོ་སྦེ་ལགས། ཆགས་སྡང་ཕྱོགས་རིས་མེད་པར་འདྲ་མཉམ་གྱི་ཐོག་ལས་དུས་ཨ་རྟག་ར་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ལེགས་ཤོམ་སྦེ་ཐོབ་ཚུགསཔ་བཟོ་ནི་གི་ཡང་དག་པའི་གི་རིག་པ་གསརཔ་གནས་སྐབས་འཆར་གཞི་དང་སྲིད་བྱུས་བརྩམ་ནི་གི་འགན་ཁག་འདི་ང་བཅས་ག་ར་ལུ་འདྲན་འདྲ་སྦེ་ཕོག་སྟེ་སྦེ་འདུག་ལགས། ད་གཅིག་འདི་རྐོབ་ཚུགས་པའི་རྒྱལ་ཁབ་ཆུང་ཀུ་ལཱ་ཁག་ཅིག་ལགས། བྱང་ཁ་ཐུག་བལྟ་ན་རྒྱ་ནག་རྒྱལ་ཁབ་ག་ནི་བ་སྦོམ་མས་ལགས། ལྷོ་ཁ་ཐུག་བལྟ་ན་རྒྱ་གར་རྒྱལ་ཁབ་ག་ནི་བ་སྦོམ་མས་ལགས། རྒྱལ་ཁབ་སྦོམ་གཉིས་ཀྱི་བར་ན་ལུ་ཨེབ་ད་རྐྱབ་སྦེ་འབྲུག་རྒྱལ་ཁབ་འདི་རྐོབ་ཚུགས་པའི་རྒྱལ་ཁབ་རི་དང་བྱག་གི་རྒྱལ་ཁབ་ཨིན་ལགས། མི་རློབས་པའི་གང་མེད་ལགས། ད་འཛམ་གླིང་གི་གནས་སྟངས་འདི་རྟག་པ་བརྟན་པ་ག་ནི་མེད་པའི་གི་དུས་ཁར་ལུ་ཏེ་ང་བཅས་ར་ག་ར་སེམས་དྲནམ་སྟོན་དགོ་ལགས། རིགཔ་སྒྲིམ་དགོ་ལགས། ཚ་ཐང་ཐང་སྦེ་ཕྱག་ཞུ་དགོ་ལགས། འགན་འབག་དགོ་ལགས། ལཱ་རྩ་འགེངས་འབད་ཤེས་དགོ་པས་ལགས། ད་ཨ་ནི་བཟུམ་གྱི་གནས་སྟངས་ཁར་ལུ་ཏེ་ང་ར་འབད་རུང་ར་ཏེ་ག་ཅི་ཁག་ཆེ་ཟེར་བ་ཅིན་ང་བཅས་ར་འབྲུག་ནང་འཁོད་ནང་ལུ་མི་སྒྲིང་སྒྲི་མི་ལེགས་ཤོམ་མི་རིག་པ་ཡོདཔ་མི་ལྕོགས་གྲུབ་ཡོདཔ་མི་ཡོན་ཏན་ཡོདཔ་མི་ཉམས་མྱོང་ཡོདཔ་མི་ལུ་མེ་ཡོདཔ་འགན་འབག་ཚུགས་མི་ཡོད་པ་ཅིན་ག་དེ་དྲག་དྲག་ཏེ་དེ་ལུ་རྒྱབ་སྐྱོར་བྱིན་ནི་དང་བདག་འཛིན་མ་བཏུབ་བཏུབ་སྦེ་འཐབ་ནི་འདི་གལ་ཆེ་ལགས། ད་གསོ་བ་གི་མནོ་བསམ་བཏང་སྟེ་ར་འབད་རུང་འགན་ཁག་དང་བསྟུན་བསྟུན་མི་གི་ལཱ་ཅིག་ཡོད། ལཱ་དང་བསྟུན་བསྟུན་མི་གི་རྒྱབ་སྐྱོར་འདི་ག་དེ་དྲག་དྲག་གཞུང་ཞབས་པའི་ཁ་ཐུག་ལས་རྒྱལ་ཁབ་ཀྱི་ཁ་ཐུག་ལས་བྱིན་ར་བྱིན་དགོ་ལགས། ནཱ་གདོང་ཁར་རྐྱབ་སྟེ་འབདཝ་ད་ཁྱེད་ལུ་ལོགས་སུ་སྦེ་སླབ་པ་ཅིན་འདི་ད་སྔོན་གོང་གི་ལམ་སྲོལ་བཟངམ་ག་དེ་དྲག་དྲག་བདག་འཛིན་འཐབ་དགོ་ཟེར་ཡང་ལས་ཡང་བཞིན་དུ་སླབ་སླབ་ས་རེ་ལགས། ད་ད་རེས་ཀྱི་དུས་རབས་21པའི་ནང་ལུ་རང་གི་ལག་ས་གི་ལམ་ལུགས་ཅིག་ཡོད་ལགས། ལཱ་འབད་སའི་ས་གོ་ནང་ལུ་ལམ་ལུགས་གསརཔ་རྣམ་པ་སྣ་ཚོགས་ག་དེ་དྲག་དྲག་ལེགས་ཤོམ་སྦེ་བརྩམས་གཞི་བཙུགས་གནང་དགོ་པའི་ཁག་ཆེ་ལགས། ཏེ་ང་ར་ད་རྒྱལ་པོ་ར་ལོ་12་13་ལང་སི་ཉིནམ་དང་པམ་ལས་ད་ལྟོ་ཚུན་ཚོད་བར་ན་ང་བློ་འགྱུར་ར་མ་འགྱུར་ལགས། ཧེ་མ་སླབ་མི་འདི་ད་ལྟོ་བར་ན་ཡང་འཕྲོ་མཐུད་དེ་སྦེ་ར་མ་ཎི་བགྱང་དོ་བཟུམ་སྦེ་ར་ཞི་གཡོགཔ་མ་ཚད་ན་གཞོན་མ་ཚད་ག་ར་ལུ་ཅོག་ར་འཐདཔ་སྦེ་སླབ་སླབ་ས་རེ་ལགས། ཏེ་འདི་པྲོ་ཕེ་ཤ་ནལ་ཨི་ཛམ་འཇོན་ཐང་ཅན་གྱི་འགན་འབག་ནི་གི་ལམ་ལུགས་འདི་པྲོ་ཕེ་ཤ་ནལ་ཨི་ཛམ། ཏེ་གཅིག་འདི་hard work, the culture of hard work ཟེར། ཏེ་ལཱ་སྦོམ་པོ་ཆུང་ཆུང་ཟེར་མེན་པར་འབད་ཞིནམ་ད་གདོང་ཁར་ཡོད་མི་འདི་ག་ར་གིས་འགན་འབག་ཚ་གྱང་ཅིག་ལང་སེམས་དྲནམ་སྟོན་ཏེ་སྦེ་ལཱ་འདི་ཀྲིག་ཀྲི་ཀྲིག་ཀྲི་སྦེ་འབད་ནི་གི་ལམ་ལུགས་འདི་རྒྱལ་ཁབ་ཆུང་ཀུ་ལཱ་ཁག་ནང་ལུ་གནམ་མེད་ས་མེད་ཁག་ཆེ་ལགས། ཏེ་གཅིག་འདི་trustworthiness and reliability། བློ་གཏད་ཚུགས་དགོ་པས་ལགས། ཕྱི་གི་མི་འབད་རུང་རང་གི་མི་སེར་འབད་རུང་ཡིག་ཚང་ཅིག་ནང་ལུ་འགྱོ་ལཱ་འབད་འབདཝ་ད་ལུ་ག་ར་གིས་བློ་གཏད་ཚུགསཔ་སྦེ་བཞག་ནི་གནམ་མེད་ས་མེད་གལ་ཆེ་ཟེར། We have to cultivate it, we have to build it, we have to nurture it, we have to work towards it. This is not something that is going to emerge out of thin air. By design, we have to ensure that we are trustworthy. So, about the trustworthiness and reliability ཟེར་བློ་གཏད་ཚུགསཔ་སྦེ་དགོ་ཟེར། ད་སྤྱིར་འདི་ང་བཅས་ར་གི་གཙུག་སྡེ་ཨིན་པས་ལགས། གསོ་བའི་གི་ལྷན་ཁག་འོག་ལས་འགན་སྦོམ་བསྣམས་ཏེ་སྦེ་ཕྱག་ལཱ་རྣམ་པ་སྣ་ཚོགས་སྦེ་མཛད་དགོ་པས་ལགས། འདི་ཁག་ཆེ་ལགས། ད་གཙུག་སྡེ་གི་ཐོག་ལས་ང་གིས་ཚོར་སྣང་ག་དེ་སྦེ་བྱུངམ་མས་ཟེར་བ་ཅིན་ད་དུས་ད་རེས་ནངས་པ་འདི་དུས་རབས་21པ་ནང་ལུ་ད་ལྟོ་ད་ལྟོ་བར་ན་འཛམ་གླིང་གི་གནས་སྟངས་ར་འགྱུར་ཏེ་སྦེ་འགྱོཝ་མས་ལགས། Change is taking place in a phenomenal rate. Digital revolutions, medical advancements. ཏེ་ཨ་ནི་འབདཝ་ད་ད་སྨན་ར་འབད་རུང་ད་རེས་མེད་པའི་སྨན་འདི་ནངས་པ་ཐོནམ་མས་ལགས། ད་རེས་ཡོད་མི་སྨན་འདི་ནངས་པ་ལས་གོ་མི་ཆོད་པས་ལགས། གསརཔ་ཐོན་མི་ག་ལས། འཕྲུལ་ཆས་ར་འབད་རུང་འཕྲུལ་ཆས་རྣམ་པ་སྣ་ཚོགས་སྦེ་དུས་ཅི་མེན་སང་ཕོད་འཕྲུལ་ཆས་གསརཔ་འདུག་ལགས། འདི་ལག་ལེན་འཐབ་དགོ་པས་ལགས། གཡོག་བཀོལ་དགོ་པས་ལགས། གཡོག་བཀོལ་ཤེས་དགོ་པས་ལགས། དེ་ག་ལས་འབད་ཐངས་བྱ་ཐངས་ཀྱི་པྲེཀ་ཊི་སི་ནང་ལས་མེ་ཐོ་ཌོ་ལོ་ཇི་མ་འདྲཝ་མ་འདྲཝ་མ་འདྲཝ་སྦེ་དུས་ཅི་མ་ཤེས་སང་ཕོད་ལས་ཏེ་ལམ་ལུགས་གསརཔ་ཅིག་འགོ་བཙུགས། དེ་ག་ར་སྦྱང་བ་མ་བཏུབ་བཏུབ་སྦེ་བྱིན་ནི་གལ་ཆེ་ལགས། ད་ནད་གཞི་གི་ད་ན་ཚ་གི་ཐད་ཁར་ལྷོདཔ་ད་ ནམ་ཐོན་ག་ག་ཏེ་ལས་ཐོན་ག་ནད་གཞི་འདྲཝ་མ་འདྲཝ་ག་དེ་སྦེ་ཕོག་འོང་ག་དཀའ་ངལ་ག་དེ་སྦེ་འབྱུང་ག་དེ་ཧ་ར་མི་གོ་ལགས། ད་ལྟོ་ད་ལྟོ་བར་ན་གནས་སྟངས་འདི་འགྱུར་ཡི་འགྱུར་ཡི་ར་འགྱོཝ་མས་ལགས། ཏེ་ཨ་ནི་འབདཝ་ད་ད་ང་བཅས་ར་གི་གཙུག་སྡེ་གི་ཐད་ཁར་ལྷོདཔ་ད་འདི་གཡས་ཁ་ཐུག་བགྱི་བ་ཅིན་བགྱི་ཚུགས་པས། གཡོན་ཁ་ཐུག་བགྱི་བ་ཅིན་བགྱི་ཚུགས་པས། གོ་སྐབས་ཐོབ་པ་ཅིན་གོ་སྐབས་འདི་དུས་ཚོད་འཕྲོ་བརླག་མ་བཏང་པར་འཕྲལ་ར་བཟུང་ཚུགས་པས། འཆར་གཞི་དང་སྲིད་བྱུས་ཅིག་བརྩམས་ཐུགས་ཐག་ཅིག་བཅད་གནང་པ་ཅིན་དུས་འཕྲལ་ལས་ར་ལཱ་འབད་ཚུགས་པས། ཐོགས་ཆགས་ག་ནི་མེད་པར་གྲུབ་འབྲས་འདི་མི་གི་གདོང་ཁར་ར་གསལ་རི་རི་སྦེ་སྟོན་ཚུགས་པས། Responsive, dynamic, flexible system. ག་བ་ལྷག་སྟེ་སྦེ་ང་ར་གིས་མཇལཝ་ད་འདི་ཤེས་རིག་དང་གསོ་བའི་གི་ནང་ར་ཁག་ཆེ། Because things are changing quickly. The world around us is changing quickly. And such change will present new opportunities as well as new challenges. So we have to have a flexible system, one that's responsive and dynamic and intelligent. ད་ཨ་ནི་འབདཝ་ད་ང་ར་གིས་འབད་རུང་ཏེ་གཞུང་དང་ང་བཅས་ར་མི་སེར་ཞི་གཡོགཔ་ག་ར་ལུ་ཏེ་ཅོག་ར་འཐདཔ་སྦེ་ར་སླབ་སླབ་ས་ར་ཨིན། ཏེ་ད་དུས་དང་བསྟུནམ་ད་ལུ་ང་བཅས་འདི་ཐུགས་ཁར་བསྣམས་ཏེ་སྦེ་ག་ར་གིས་འགན་འདྲ་འདྲ་སྦེ་འབག་སྟེ་སྦེ་ད་ཕར་དང་ཚུར་ལུ་བཅའ་ཁ་བཅོ་ཁ་རེ་རྐྱབ་དགོ་རུང་ཕྱག་ལཱ་ཐེབས་མཛད་དགོ་རུང་ཏེ་འདི་ད་ཁག་ཆེ་ཟེར། ཏེ་ཕྱིན་མ་ཤེས་ཧ་ནི་མ་ཧ་ཟེར། ད་གསོ་བའི་གི་གཙུག་སྡེ་ནང་ལུ་ཡང་ཏེ་འདི་སེམས་ཁར་བཞག་གནང་ཟེར། ཏེ་མ་པ་མཇུག་མཐའ་མཇུག་ལུ་འདི་ཁྱེད་ག་ར་འགན་འབག་སྦེ་ལཱ་འབདཝ་ད་ནང་པའི་ཆོས་ལྡན་གྱི་རྒྱལ་ཁབ་ནང་ལུ་འདི་མི་ལུ་ན་ཚ་བྱུང་ཏེ་ག་དེ་དྲག་དྲག་ལྷག་བསམ་རྣམ་དག་གི་ཐོག་ལས་ཕར་ལུ་ཕན་ཐོགས་པའི་ཞབས་ཏོག་ཅིག་ཞུ་ཚུགས་པའི་སྒང་ལས་ཏེ་རང་གི་ཚེ་འདི་ནང་ལུ་ཡང་དགེ་བ་སྦོམ་ཤོས་ར་འདི་ཨིན་པས་ལགས། ཏེ་ཁྱེད་ཀྱི་ཁ་ཐུག་ལས་འབད་རུང་ཏེ་ཁས་བླངས་དམ་བཅའ་ཚུ་ཕུལ་ཏེ་འདི་སེམས་ཁར་བཞག་སྟེ་སྦེ་ཏེ་ཚེ་འདི་ཅིག་ང་བཅས་ར་མི་སེར་ལུ་བྱམས་དང་སྙིང་རྗེ་བཙུགས་ཏེ་སྦེ་འབད་ཞིནམ་ད་ག་དེ་དྲག་དྲག་ཞབས་ཏོག་ལེགས་ཤོམ་སྦེ་ཞུ་གནང་ཟེར་དེ་སྦེ་སླབ་ནི་ཟེར། དེ་བཞིན་ང་ར་ནཱ་ལྷོད་དེ་བློ་ཚིག་དེ་ཅིག་ཨིན་ཅིག་སེམས་ཁར་བབ་མི་འདི་ཁྱེད་ཀྱི་གདོང་ཁ་ལུ་ཆུ་བོ་དང་བོ་ལེགས་ཤོམ་སྦེ་སླབ་ཚུགས་པའི་འབད་ནི་འདི་གིས་ཏེ་ང་ར་ཡང་བསམ་ཚུལ་ཏེ་ཁྱེད་ནཱ་གདོང་ཁར་རྐྱབ་ག་ར་ཏི་རུ་རུ་སྦེ་མཐོངམ་ད་ལུ་ཏེ་བློ་ཡང་བདེ་ཏེ་སེམས་དགའ་ཡི་ཟེར། ཏེ་ཡར་ལྟག་ལས་ཕར་ཡང་ད་ལྟོ་སློབ་སྦྱོང་འབད་མི་ད་ལྟོ་གཞོནམ་ལེ་ཤ་འདུག་ལགས། ཏེ་ཁྱེད་ར་འབད་རུང་ལཱ་རྩ་འགེངས་འབད་གནང་ཟེར། ཏེ་ཤུལ་མ་ཁྱེད་ར་མཐར་འཁྱོལཝ་ད་ལུ་ད་རུང་ད་རིས་བཟུམ་སྦེ་ང་ར་ར་ནཱ་འོང་སྟེ་སྦེ་ཁྱེད་ལུ་བཀྲ་ཤིས་བདེ་ལེགས་སླབ་པར་ཐོན་ལགས། ཏེ་ད་རིས་ག་ར་ལུ་བཀྲ་ཤིས་བདེ་ལེགས་ཡོད་ལགས།